སྐྱབས་རྗེ་རིན་པོ་ཆེ་གི་གསུང་རྩོམ་གྱི་གྲས་ལས་ཡར་རྒྱས་ག་དེ་ཡོད་ན་ཟེར་མི་འདི་ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཏེ་ང་བཅས་ར་ག་ར་ལུ་བསླབ་བྱ་ཞལ་གདམས་ཏེ་གནམ་མེད་ས་མེད་ཟབ་ཤོས་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་འདི་ནང་གི་དོན་དག་ད་ཚིག་བཅད་ལེ་ཤ་འདུག། ཏེ་འདི་ཚུ་ག་ར་བཤད་པ་ཅིན་དུས་ཚོད་ཀྱིས་མ་ལངམ་ལས་བརྟེན་ཏེ་སྦེ་ཏེ་འདི་ནང་ལས་ཚིག་དེ་གཅིག་གཉིས་ཅིག་གི་དོན་དག་ཞུ་དགོཔ་འབད་བ་ཅིན་ཏེ་ཡར་རྒྱས་ག་དེ་ཡོད་ན་ལྷ་རྣམས་བདེ་སྐྱིད་འདུག་ལོ། སྔོན་བསགས་དགེ་སྒྲིབ་ཡོད་ན་ད་ལྟ་བདེ་སྐྱིད་ལུས་འོང་ཟེར་མི་འདི་གིས་ཏེ་ང་བཅས་ར་ག་ར་ཏེ་ད་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ག་ར་ཅོག་ར་འཐད་ལགས། ཨ་མ་སེམས་ཅན་འབུཔ་གྱོག་མོ་ཅིག་ཡན་ཆད་ག་ར་དགོ་ནི་འདི་ག་ར་བདེ་སྐྱིད་འདི་ཨིན། མི་དགོ་ནི་ག་ར་སྡུག་བསྔལ་འདི་ཨིན། ཏེ་དགོ་མི་འདི་ག་ར་བདེ་སྐྱིད་འབདཝ་ད་ལུ་བདེ་སྐྱིད་འདི་དགོ་ནི་ཟེར་མནོ་བསམ་བཏང་བཞགཔ་ཙམ་ཅིག་གིས་རྩ་དང་ཕུ་ལས་མི་ཐོབ། ད་ཨ་ནི་བདེ་སྐྱིད་འདི་ཐོབ་དགོཔ་འདྲཝ་འབད་བ་ཅིན་ཏེ་ག་ཅི་འབད་དགོཔ་སྨོ་ཟེརཝ་ད་ལུ་ཏེ་ད་དགེ་བ་སྒྲུབ་དགོ་ཟེར། ཏེ་སྔོན་བསགས་ཀྱི་དགེ་བ་ཡོདཔ་འདྲཝ་འབད་བ་ཅིན་ཚེ་ད་རེས་ལུ་བདེ་སྐྱིད་ཐོབ་འོང་ཟེར་ཏེ་ཞལ་གདམས་ཨ་ནི་གསུངས་གནང་མི་ཨ་ནི་གིས་ང་བཅས་ག་ར་དགེ་བ་ལུ་བརྩོན་དགོ་ཟེར་གྱི་ཏེ་ཞལ་གདམས་ཨིན་པས། དེ་ལས་དེའི་འོག་གི་འདི་ཏེ་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་མ་རྒན་གཉིས་ཡོད་ན་ཟེར་མི་འདི་གིས་ཏེ་ད་ང་བཅས་ར་ག་ར་མི་དགོ་མི་འདི་ད་ཅི་ཞུ་དོ་བཟུམ་སྦེ་སྡུག་བསྔལ། ཏེ་སྡུག་བསྔལ་འདི་ཨ་ནཱ་ལུ་སེན་མོ་བཏབ་ནི་ཅིག་ར་ང་བཅས་ག་ར་རེ་ས་མེད། ཏེ་ང་བཅས་ར་མི་འདི་ཏེ་ཕར་བཞག་སྟེ་ཡར་མི་ཆེ་འབྲིང་ཆུང་གསུམ་ཡར་དབང་ཆེན་དཔོན་པོ་ཡང་སྡུག་བསྔལ་མི་དགོ། བར་ན་ཁོ་ཡང་སྡུག་བསྔལ་མི་དགོ། འོག་གི་ཡང་སྡུག་བསྔལ་མི་དགོ། དེ་ར་མ་ཚད་ཅིག་པོ་ལུ་མར་འབུཔ་གྱོག་མོ་ཡན་ཆད་ག་ར་སྡུག་བསྔལ་མི་དགོ། ད་ཨ་ནི་སྡུག་བསྔལ་མི་དགོཔ་ད་ལུ་ཏེ་སྡུག་བསྔལ་མི་དགོ་པ་ཅིན་ཏེ་ག་ཅི་སྤང་དགོཔ་སྨོ་ཟེརཝ་ད་ལུ་འབྲས་བུ་སྡུག་བསྔལ་མི་དགོ་པ་ཅིན་དེའི་རྒྱུ་ཏེ་སྡིག་པའི་ལཱ་འབད་ནི། རོགས་ལུ་གནོད་པའི་གི་ལཱ་འབད་ནི། རོགས་ལུ་མ་བཏུབ་པའི་ལཱ་འབད་ནི་དེ་སྤང་དགོ་ཟེར། ཏེ་དེ་ལས་ཞལ་གདམས་དོན་ཚན་གལ་ཆེ་ཤོས་གཉིས་པ་ཨ་ནི་ཨིན་པས། ད་གསུམ་པ་དེ་ང་བཅས་ར་ག་ར་ཏེ་དེ་ལས་རྒྱུ་ནོར་ལོངས་སྤྱོད་དེ་དགོ་ལགས། རྒྱུ་ནོར་ལོངས་སྤྱོད་དེ་ང་བཅས་བདེ་སྐྱིད་ཀྱི་རྩ་བ་ཨིན། ཏེ་རྒྱུ་ནོར་ལོངས་སྤྱོད་མེད་པ་ཅིན་ང་བཅས་ལུ་བདེ་སྐྱིད་འབྱུང་ཐབས་མེད་ཚེ་འདི་ལུ། ད་ཨ་ནི་འབདཝ་ད་རྒྱུ་ནོར་ལོངས་སྤྱོད་དགོ་དགོཔ་འདྲཝ་འབད་བ་ཅིན་ཏེ་ག་ཅི་འབད་དགོཔ་སྨོ་ཟེརཝ་ད་ཏེ་སེར་སྣ་སྐྱེས་ཏེ་སྦེ་རང་ཟ་མ་ཁོམ་འཐུང་མ་ཁོམ་གཞན་ལུ་བྱིན་མ་ཁོམ་དཀོན་མཆོག་ལུ་མཆོད་མ་ཁོམ་ངན་སློང་ལུ་སྦྱིན་པ་བཏང་མ་ཁོམ་པར་སྡོད་པ་ཅིན་ཏེ་ཕྱུགཔོ་འགྱོ་བ་འགྱོ་ཐབས་རྩ་དང་ཕུ་ལས་མེད་ཟེར་ཨིན་པས་ལགས། རྒྱུ་མ་གྲུབ་པའི་འབྲས་བུ་ཅིག་རྩ་དང་ཕུ་ལས་མེད་པ་དེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཕྱུགཔོ་འགྱོ་དགོ་པ་ཅིན་སེར་སྣ་ཕར་སྤང་སྟེ་སྦེ་ཏེ་སྦྱིན་པ་བཏང་དགོ་ཟེར། ད་ཨ་ནི་གི་ཞལ་གདམས་འདི་སེར་སྣ་ཕྱུག་པོ་མི་འགྲོ། སེར་སྣ་ཕྱུག་པོ་འགྲོ་ན་ཡི་དྭགས་ཕྱུག་པོ་ལུས་འོང་། དེའི་སྦྱིན་པ་ཐོངས་ཤིག་ཟེར། ད་ཨ་ནི་དོན་ཚན་གསུམ་འདི་ད་ང་བཅས་མི་སེར་ག་ར་གིས་ད་ཨ་ནི་ཞབས་ཁྲ་འདི་ཚིག་ཁ་ལས་སླབ་ད་ཅིག་ཁར་ལུ་དོན་དག་སེམས་ལུ་དྲན་ཏེ་སྦེ་ད་ཨ་ནི་དང་འཁྲིལ་ཏེ་སྦེ་ལག་ལེན་གནང་ཚུགསཔ་འདྲཝ་འབད་བ་ཅིན་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་གིས་ང་བཅས་ལུ་ཏེ་དེ་ལས་ང་བཅས་ར་མི་ཚེ་འདི་བཟང་པོ་ཅིག་བཟོ་ནི་གི་དོན་དག་ལུ་ཏེ་གསུངས་གནང་དོ་ཨིན་པས། ད་ཨ་ནི་འབདཝ་ད་དེ་གིས་ང་བཅས་ལུ་གནམ་མེད་ས་མེད་ཚེ་འདི་དང་ཕྱི་མ་གཉིས་ལུ་ཕན་ཐོགས་སྦོམ་འོང་ནི་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ་ལགས། མཁན་ཆེན་མཆོག་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི།